རྟེན་འདི་ལུ་འབག་པ་ལས་བརྟེན་ང་བཅས་རའི་ཁ་གྲགས་མེད་པའི་ཡུལ་ནང་གི་གདུལ་བྱ་ཚུ་གི་དོན་ལུ་ཞབས་དྲུང་རིན་པོ་ཆེ་ཁོ་རའི་གསེར་དང་འདྲ་བའི་ཕ་ཡུལ་དང་ཧིང་ལས་གཅེས་པའི་ཕམ་སྤུན་ཆ་ཚུ་རྒྱབ་ཁར་བཞག་སྟེ་ལཱ་འགལ་ལོང་སྤོབས་ཏེ་གིས་དཀའ་བ་ཁྱད་དུ་བསད་ངལ་བ་དང་དུ་བླངས་ཏེ་ལྷོ་ཕྱོགས་སུ་བྱོན་ནུག། དཔལ་ལྡན་འབྲུག་པ་རིན་པོ་ཆེ་མཆོག་ས་གོ་ལེབ་ན་ཐང་ཟེར་སར་ཕེབས་ད་མི་དང་མི་མ་ཡིན་པ་ལྷག་པར་དུ་འོབས་མཚོ་བླ་མ་དང་སྤུན་ཆ་སྦྱིན་པའི་བདག་པོ་མང་རབས་ཅིག་གིས་བསུ་བ་ཟེར་གནང་ནུག། ཡ་ངེའི་ལུང་བསྟན་འདི་ལོ་རྒྱུས་འདི་ནང་ལུ་ར་བབ་བབ་ཨིན་ཟེར་བ་ཅིན་རྟགས་མཚན་བཟང་པོ་ཅིག་སྟོན་རྟགས་མཚན་ཚུ་གསལ་ཏོག་ཏོ་སྦེ་ར་སྟོནམ་མས། ང་གི་ལུང་བསྟན་འདི་ལོ་རྒྱུས་འདི་ནང་ལུ་ར་བབ་བབ་འོང་ནི་མས། ཐུགས་བདེན་མས་ལགས། ངག་དབང་རྣམ་རྒྱལ་མཆོག་དགུང་གྲངས་23བཞེས་པའི་གི་གནམ་ལོ་མེ་འབྲུག་སྟོན་པའི་གི་འདས་ལོ་2492དང་སྤྱི་ལོ་1616ལུ་དགོན་འོབས་མཚོ་བླ་མའི་གི་དམག་དཔུང་གི་ཕེབས་བསུ་ཞུ་སྟེ་ཁ་བཞི་ལྷོ་ཡི་རྒྱལ་ཁབ་ཙན་དན་ནག་པོའི་ལྗོངས་ལུ་ཆིབས་ཁ་བསྒྱུར་ཏེ་དང་པ་ར་མགར་ས་དང་དེ་ལས་སྒང་པོ་སྒང་དང་སྨན་རྩེ་འགྲོ་བརྒྱུད་བརྒྱུད་དེ་སྤང་རི་ཟམ་པ་ལུ་བྱོན་ནུག། དེ་ལས་བདེ་ཆེན་ཕུག་ལུ་བྱོན་ཏེ་དགེ་བསྙེན་ཇག་པ་མེ་ལེན་ལུ་བཀའ་ཡི་གཉེར་གཏད་མཛད་ཞིནམ་ལས་ཚལ་ལུང་ནགས་ལས་བརྒྱུད་དེ་སྤ་རོ་ལུ་བྱོན་ཞིནམ་ལས་འོག་མིན་གྱི་གདན་ས་འབྲུག་མཆོད་རྟེན་ལུ་བཞུགས་སྒར་ཕབ་སྟེ་སྐུ་ངལ་གནང་ཟེར་ཞུ་གི་ཡོད། བླམ་རིན་པོ་ཆེ་མེད་ཀྱི་མ་འོང་། མེད་ཀྱི་མ་འོང་། དེ་ནང་བླམ་ཁོ་ར་གི་རྫུ་འཕྲུལ་དང་ཆོས་སྐྱོང་སྲུང་མའི་གི་མཐུ་ལས་བརྟེན་གཙང་པའི་གི་དམག་མི་ཚུ་གིས་ཐུགས་སྣང་མ་འདྲཝ་ལེ་ཤ་བྱུང་ལས་དམག་སྡེ་ཚུ་ལས་རྒྱལ་ཁ་ཐོབ་ནུག། དྷརྨ་སེང་གེ། ནཱ་ལུ་ཨ་ནཱ་སྡོད་ཤིག། ད་རིས་ལས་ངེའི་གདུལ་བྱ་སྐྱོང་ནི་གི་དུས་ཚོད་འདི་ཨ་ནེམ་ཅིག་སྦེ་རྫོགསཔ་ཨིན། ཏེ་བོད་ཁམས་ལས་ཁམས་ཕྲུག་ཅིག་ང་འཕྱད་པར་འོང་དོ། ཨིན་རུང་ཁོ་དང་ང་འཕྱད་ནི་གི་ལུང་བསྟན་འདི་ཚེ་ད་རིས་མིན་འདུག། ཨིན་རུང་ཁོ་དང་ང་མ་འོངས་པ་ནང་ལུ་ལྷོ་མོན་གྱི་ལྗོངས་ལུ་འཕྱད་ནི་གི་ལུང་བསྟན་ཡོད། ཏེ་ད་ཁྱོད་ཀྱིས་འབད་ཞིནམ་ལས་ངེ་གི་དབང་ལུང་གདམས་ངག་ཚུ་ཁོ་ལུ་རྩིས་སྤྲོད་ཞིནམ་ལས་ཁྱོད་ཀྱིས་སྦེ་ལྷོ་མོན་གྱི་ལྗོངས་ལུ་ཁྱོད་ཀྱིས་སྦེ་བཏང་དགོ་སྨ་རེ། ལགས་སོ་ལགས། བླམ་གྱི་བཀའ་བཞིན་དུ་ཕྱག་ཞུ་ནི་ཨིན་ལགས། དེ་ལས་ཞབས་དྲུང་རིན་པོ་ཆེ་མཆོག་དཀར་གྱི་ཐུགས་ལུང་སྒང་ལས་བརྒྱུད་དེ་རྟ་མགོ་མི་འགྱུར་རྡོ་རྗེ་གདན་ལུ་བྱོན་པའི་གི་སྐབས། དེ་བཟུམ་སྦེ་ར་ལུང་བསྟན་ལྟར་དུ་ཕ་ཇོ་གི་ཡང་སྲིད་ཚེ་དབང་བསྟན་འཛིན་དང་སྨོན་ལམ་དབང་གིས་མཇལ་འཕྲད་གནང་སྟེ། དེ་ནང་བྱ་རྟ་མགྲིན་རང་བྱོན་གྱི་བྱག་ཕུག་ནང་བྱོན་ཏེ་ཡེ་ཤེས་མགོན་པོ་གི་དྲག་སྒྲུབ་ཐོད་ནག་ལུ་བརྟེན་པའི་དྲག་པོ་མངོན་སྤྱོད་ཀྱི་ལས་ཀྱི་སྐུ་དགྲ་སྡེ་སྲིད་གཙང་པ་བཙུན་མོ་དང་བཅས་པ་ཟླཝ་གཅིག་གི་ནང་བསྒྲལ་གནང་ནུག། དེའི་སྐབས་བདུད་ཀྱི་དམག་ལས་རྒྱལ་བའི་གི་རུ་མཚོན་འཕྱར་ཏེ་ཆོས་སྐྱོང་སྲུང་མ་ཚུ་ལུ་གཏང་རག་གི་དགའ་སྟོན་རྒྱས་ཤིང་རྒྱསཔ་སྦེ་མཛད་གནང་བའི་གི་སྐབས་ལུ་བཀའ་ཐ་མ་16་མ་མཛད་དེ། ལུགས་གཉིས་འཁོར་ལོས་སྒྱུར་བ་ང་། མ་ནུས་བདུན་གྱི་སྐྱབས་སུ་བཟང་། དཔལ་ལྡན་འབྲུག་པའི་བསྟན་འཛིན་ང་། མ་ནུས་འབྲུག་པ་བསོད་ནམས་ཚོགས། རྩོམ་པའི་དབྱངས་ཅན་གྲུབ་པ་ང་། མ་ནུས་ལེགས་བཤད་འབྱུང་ཁུངས་ཚུལ། མཐའ་བྲལ་ལྟ་བའི་བདག་པོ་ང་། མ་ནུས་ལྟ་ལོག་ཀུན་སུན་འབྱིན། རྩོད་པའི་མཐུ་སྟོབས་བདག་པོ་ང་། མ་བདུན་མི་ལྟར་རྒྱལ་བ་སུ། བདུད་དཔུང་འཇོམས་པའི་དཔའ་བོ་ང་། མ་ནུས་རྡོ་སྦིས་མཐུ་ཆེན་སུ། ཤེས་པའི་སྔགས་ཀྱི་དབང་ཕྱུག་ང་། མ་ནུས་རིག་གནས་ཀུན་ལ་མཁས། གོང་མའི་ལུང་བསྟན་སྤྲུལ་པ་ང་། མ་ནུས་འདྲ་མིན་སྤྲུལ་པའི་གཞི། ཨོ་རྒྱན་རིན་པོ་ཆེ་གིས་བདུད་འཇོམས་རྡོ་རྗེ་ཞེས་བྱ་བ་གསང་སྔགས་བསྟན་པའི་བདག་པོ་འབྱུང་ཟེར་བདུད་འཇོམས་རྡོ་རྗེ་ཟེར་ལུང་བསྟན་དོ་བཟུམ་སྦེ་གཟིམ་ཕུག་འདི་ལུ་བདུད་འདུལ་ཕུག་མོ་ཆེ་དང་བླ་མའི་གི་མཚན་ཡང་བདུད་འཇོམས་རྡོ་རྗེ་ཟེར་བའི་གི་མཚན་སྙན་གྲགས་བྱུང་ནུག། གཟིམ་ཕུག་འདི་ནང་སྐུ་མཚམས་བཅད་དེ་བཞུགས་པའི་གི་སྐབས་ཚར་གཅིག། ཨིན་རུང་རྡོ་རྗེ་རི་རབ་བཟུམ་གཡོ་བ་མེདཔ་སྦེ་བཞུགས་ལས་བྱ་གཡག་དང་འདྲ་འདྲ་ཅིག་དབུ་ཐོག་ལུ་བུད་དེ་འོང་མི་དེ་ལྷ་འདྲེ་མགུ་འཐོམས་ཏེ་ངོ་མཚར་ཆེ་བའི་གི་གྲུབ་རྟགས་ཚུ་སྟོན་གནངམ་ལས་བདུད་ཀྱི་སྟོབས་ཤུགས་ཀྱིས་གནོད་མ་ཚུགས་པའི་ནུས་སྟོབས་ཐོབ་ནུག།